ཧེ་ལོ་གའིས། སྐུ་གཟུགས་བཟང་པོ། ཤིན་ལ་ག་ར་ལུ། ཏེ་ད་རིས་ང་ནཱ་བུ་ཚུ་གི་དེ་ལུ་སི་ཊར་ལིང་གི་སྐོར་ལས་དུམ་གྲ་ཅིག་ཞུ་ནི་ཨིན་ལགས་བི་ཌིའོ་ནང་ལུ། ཏེ་སི་ཊར་ལིང་འདི་ག་དེ་སྦེ་ཨོ་ཌར་འབད་ནི་ཨིན་ན། ཏེ་སི་ཊར་ལིང་གི་པེ་ཀེཇ་མན་ཐི་ལི་པེ་ཀེཇ་ག་དེ་སྦེ་ཡོད་ག་ནཱ་བུ་ཚུ་ལུ་ང་གིས་སླབ་ནི་ཨིན། ཏེ་ནཱ་བུ་ཚུ་བི་ཌིའོ་ལྟ་སྦེ་ཞུ་ན། ཏེ་དང་པ་ར་སི་ཀི་རིན་ནང་ལུ་ངེ་སི་ཊར་ལིང་ཨོ་ཌར་འབད་ནི་དེ་ལུ། ཏེ་དང་པ་ར་ནཱ་ལུ་གུ་གཱལ་ནང་བྱོན་སྦེ་STARLINK སི་ཊར་ལིང་ཟེར་སརཆ་འབད་ནི་སྨོ་ལགས། སི་ཊར་ལིང་སརཆ་འབད་ཅི་ར་ཕརསཊ་ནང་ལུ་སི་ཊར་ལིང་ཟེར་ཐོབ་འོང་ལགས་ལོ། སི་ཊར་ལིང་ཟེར་ཐོབ་ཅི་ར་ནཱ་ལུ་འགྱོ་སྦེ་རེ་སི་ཌེན་ཊལ་ནང་འགྱོ་དགོ་ལགས། ནཱ་བུ་ཚུ་གིས་ཁོང་གི་ཝེབ་སའིཊ་ཅིག་ཨོ་པན་འགྱོ་འོང་། ཝེབ་སའིཊ་ཨོ་པན་འགྱོ་ཅི་ར་རེ་སི་ཌེན་ཊལ་ནང་འགྱོ་སྦེ་གེཊ་སི་ཊཱརཊ་ནང་ཨེབ་ནི་ལགས། གེཊ་སི་ཊཱརཊ་ནང་ཨེབ། ད་ནཱ་ང་བཅས་ཨ་ནཱ་ལུ་པོའིནཊ་ནང་ལུ་བྱིན་ནི་ལགས། ཨ་ནཱ་ལུ་ང་བཅས་ཨེ་ཌེསི་བྱིན་ནི། སར་བིསི་ཨེ་ཌེསི་ང་ཐིམ་ཕུག་བྷུ་ཊཱན་ནང་སྡོད་ས། ད་ནཱ་གེཊ་སི་ཊཱརཊ་ཨེབ་ཅི་སྨོ་ལགས། གེཊ་སི་ཊཱརཊ་ཨེབ་ཅི་ར་ཁོང་གིས་ཨ་ནཱ་ལུ་ཨོ་ཌར་གྱི་ཨ་ནི་ས་མ་རི་ཐོན་འོང་ལགས། ད་ནཱ་ལུ་ཨོ་ཌར་རེ་སི་ཌེན་ཊལ་ཟེར་ཐོན་འོང་ལགས། ཏེ་ཨོ་ཌར་རེ་སི་ཌེན་ཊལ་ནང་གུ་ག་ཅི་ག་ཅི་ལགས་ཊའིཔ། ཨ་ནི་འདི་སི་ཊར་ལིང་གི་ཀིཊ་ཨིན་མས་ལགས། ཨ་ནི་འདི་སི་ཊར་ལིང་གི་ཌི་ཝའིསི་ཨིན་ལགས། ཌི་ཝའིསི་ཨ་ནི་འདི་སེ་ཊ་ལའིཊ་ནང་ལས་སྦེ་ཁོང་གིས་ཨིན་ཊར་ནེཊ་རི་སིབ་འབད་འོང་། ཨ་ནི་ནང་རི་སིབ་འབད་སྦེ་ཨ་ནཱ་ལུ་རའུ་ཊར་ཨིན་ལགས། ཨ་ནི་འདི་ཁྱིམ་ནང་ལུ་ཨ་ནཱ་ལུ་ཀེ་བཱལ་ཅིག་འཐེན་སྦེ་ཨ་ནི་རའུ་ཊར་ནང་ལུ་སི་ཊར་ལིང་བྱིན་འོང་ཟེར་ཞུ་ནི་ལགས། ཏེ་ཁྱིམ་ནང་ལུ་ཝའི་ཕའི་འོང་མི་འདི་ཨ་ནི་རའུ་ཊར་གྱི་ཐུརུ་སྦེ་འོང་ལགས། ཨ་ནི་འདི་ག་ཅི་སྨོ་ལགས་ཟེར་ཨིན་ཊར་ནེཊ་ཨིན་ལགས། ཏེ་མི་ནི་ཡང་ཐོབ་ལགས། མི་ནི་ནང་ལུ་ཨ་ནི་བཟུམ་ཌི་ཝའིསི་ཅིག་རྐྱངམ་ཅིག་འོང་མས་ལགས། ཏེ་དང་པ་ར་ང་ཨིན་ཊར་ནེཊ་གི་སྐོར་ལས་སླབ་གེ་ཞུ་ནི་ལགས། ཨིན་ཊར་ནེཊ་འདི་དང་པ་ར་ནཱ་བུ་ཚུ་གིས་ཧོ་ཊེལ་ཨེ་རི་ཡ་ནང་ལས་ཕར་ཏེ་སི་ཊཱཕ་ཡུ་ཛར་སྨོ་ལགས། ཨིན་ཊར་ནེཊ་ཡུ་ཛར་20 15 པ་ལཱསི་ཨིན་30 དེ་ཅིག་ཨིན་ལགས་ཟེར་ཨིན་ཊར་ནེཊ་འདི་ཉོ་བ་ཅིན་བེསཊ་ཨིན་མས་ལགས། ཏེ་ཨ་ནི་དང་པ་ར་ང་སི་ཊར་ལིང་གི་སྐོར་ལས་སླབ་གེ་ལགས། ཏེ་སི་ཊར་ལིང་ཨིན་ཊར་ནེཊ་གི་སྐོར་ལས་སླབ་གེ། ཨིན་ཊར་ནེཊ་ནང་གུ་འགྱོཝ་ད་ལུ་རེ་སི་ཌེན་ཊལ་ར་རེ་སི་ཌེན་ཊལ་ལའིཊ་ཟེར་འདུག་ལགས། ཏེ་རེ་སི་ཌེན་ཊལ་ར་རེ་སི་ཌེན་ཊལ་ལའིཊ་ནང་ལུ་ཁྱད་པར་ག་ཅི་ལགས་ཟེར་ན་པྲའིསི་ལགས། མན་ཐི་ལི་རེ་སི་ཌེན་ཊལ་ནང་འདི་4200བཏབ་དགོ་ལགས། ཏེ་ཨ་ནི་ནང་ལུ་ཧའི་MBPS ཅིག་འོང་། ཏེ་རེ་སི་ཌེན་ཊལ་ལའིཊ་ནང་ལུ་འདི་3000རྐྱངམ་ཅིག་ཨིན་མས་ལགས། བྷུ་ཊ་ནིསི་ཀ་རེན་སི་ལགས། ཏེ་གཉིས་ཆ་ར་ཨན་ལི་མི་ཊེཌ་ཨིན་འདུག་ག་ལགས། གཉིས་ཆ་ར་མན་ཐི་ལི་ཨན་ལི་མི་ཊེཌ་ཨིན། ག་དེམ་ཅིག་སྤྲོད་དེ་འབད་རུང་ཡང་ཝན་མན་ཐི་ནང་ལུ་ཨེམ་ཅིག་ར་སྤྲོད་དགོ་ཟེར་ཞུ་ནི་ལགས། ཏེ་ཨིན་ཊར་ནེཊ་སྨོ་ལགས། སི་ཊར་ལིང་ཨིན་ཊར་ནེཊ་ཀིཊསི་གི་ཨ་ནི་ཀིཊསི་གི་གོང་འདི་འབད་བ་ཅིན་33000ལགས། ཚར་གཅིག་རྐྱངམ་ཅིག་སྤྲོད་དགོ་ཟེར་ཞུ་ནི་ལགས། ཨ་ནི་33000འདི་ཚར་གཅིག་སྤྲོད་ཅི་ར་ཁོང་གི་ཌི་ཝའིསི་འདི་ཤིཔ་འབད་འོང་ཟེར་ཞུ་ནི་ལགས། ཏེ་ཨ་ནི་ཚར་གཅིག་སྤྲོད་དགོ་ཞུ་ནི། ཨ་ནི་གི་པྲའིསི་འདི་33000ཨིན་སྨོ་ལགས། ཏེ་ཨ་ནི་གི་འོག་ལུ་འོངམ་ད་ལུ་ནཱ་བུ་ཚུ་གིས་མའུན་ཊེན་ཀིཊསི་ཨེག་སེ་ས་རིསི་ཚུ་ཐོབ་པས་ལགས། ཏེ་ཨ་ནི་ཐོབ་སྨོ་ལགས། ཨ་ནཱ་ལུ་ཨ་ནི་འདི་ཡར་ལྕགས་ཤོག་ཐོག་ཁ་ལུ་བཅངམ་ད་ལུ་ཨ་ནི་འདི་དང་པ་ར་ཕིགསི་འབད་སྦེ་ཨ་ནི་སི་ཊར་ལིང་ཌི་ཝའིསི་འདི་བཙུགས་པ་ཅིན་ལེགས་ཤོམ་འགྱོ་ནི་མས་པ་མ་པ་འདི། ཏེ་ཏི་རུའི་བ་ཇེཊ་འདི་འབད་བ་ཅིན་ཉོ་ད་བཏུབ་ལགས། ཨ་ནི་ཡང་ཨ་ནི་ཚུ་ཀིཊསི་ཉོ་ད་བཏུབ་ལགས། གཅིག་རྐྱངམ་ཅིག་ཉོ་དགོ་མས་ལགས། ད་རུང་ག་ར་ཉོ་མི་དགོ། རྒྱ་ནག་ལས་གཅིག་སུ་ཊེ་བཱལ་ག་ཨིན་ཨ་ནི་གཅིག་ཉོ་བ་ཅིན་བཏུབ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་ལྟོ་ཨིན་ཊར་ནེཊ་ནང་འགྱོ་སྦེ་དེ་ལས་མི་ལེ་ཤ་ཨིན། ད་ང་གིས་འདི་ཅིག་འབད་བ་ཅིན་30པ་ལཱསི་ཨིན་20པ་ལཱསི་ཨིན་འབད་བ་ཅིན་ང་གིས་འདི་ད་ཨིན་ཊར་ནེཊ་ལེན་སྨོ་ལགས། རེ་སི་ཌེན་ཊལ་ལེན་4200འབད་མི་པེ་ཀེཇ། དེ་ལས་33000འབད་མི་སི་ཊར་ལིང་ཀིཊསི་ཨ་ནི་འདི་ལེན་ཡི་ལགས། ཏེ་ཨ་ནི་འདི་སེ་ལེཀཊ་འབད་ཚར་སྨོ་ལགས། ག་ར་ང་སེ་ལེཀཊ་འབད་ཡི་མས་ལགས། ཏེ་ཨ་ནི་སེ་ལེཀཊ་འབད་ཚར་སྨོ་ལགས། སེ་ལེཀཊ་འབད་ཚར་སྦེ་ཡར་བལྟཝ་ད་ལུ་ཏེ་ཨ་ནཱ་ལུ་ཊོ་ཊལ་ཌིའུ་ཟེར་ཐོན་མས་ལགས། ཨ་ནཱ་ལུ་ད་ང་བཅས་ཀྱིས་ཨ་ནི་ད་ལྟོ་སེ་ལེཀཊ་འབད་མི་གི་ག་ར་ས་མ་རི་འདི་ཨ་ནཱ་འདུག་ལགས། ཏེ་ཨ་ནི་གི་ནང་ལུ་ཨ་ནཱ་སའིཊ་ནང་ཡོདཔ་ད་ལུ་ཨ་ནཱ་ཐོན་ལགས་ས་མ་རི་འདི། རི་ཀུ་ཡརཌ་མན་ཐི་ལི་པེ་མེནཊ་འདི་ད་ལྟོ་ང་གིས་4200མན་ཐི་ལི་པེ་མེནཊ་ཨིན་མས་ལགས། ཨ་ནི་འདི་ང་བཅས་ཀྱི་སི་ཊར་ལིང་གི་པེ་ཀེཇ་གི་པེ་མེནཊ་ཨིན་ལགས་འདི། དེ་ལས་ཨ་ནི་ཝན་ཊའིམ་པེ་མེནཊ་ཨ་ནི་འདི་ཌི་ཝའིསི་གི་ཨིན་ལགས། སི་ཊར་ལིང་ཨིན་ཊར་ནེཊ་ཀིཊསི་གི་33000། དེ་ལས་ཤིཔ་པིང་འབདཝ་ད་ལུ་1900ཨིན་མས་ཟེར་ཞུ་ནི་ལགས། བྷུ་ཊ་ནིསི་ཀ་རེན་སི་BTN སླབ་ཞིནམ་ལས་བྷུ་ཊ་ནིསི་ཀ་རེན་སི་སྨོ་ལགས། ཏེ་ཨ་ནི་འདི་ད་ང་གིས་ཨེམ་ཅིག་འདི་ཨོ་ཌར་འབད་ནི་སླབ་ད་ལུ་ཊོ་ཊལ་འདི་34900ཨིན་མས་ལགས། དེ་ལས་ནེགསཊ་ནང་འགྱོ་ཡི་སྨོ་ལགས། ཅེཀ་ཨའུཊ་ནང་འགྱོཝ་ད་ལུ་ད་ང་བཅས་ཀྱིས་ཨ་ནཱ་ལུ་ཨི་མེལ་ཚུ་བཙུགས་ནི་ཨིན་ལགས། ཨ་ནཱ་ལུ་ང་བཅས་ཀྱིས་ད་ང་གིས་ཨི་མེལ་བཙུགས་ནི། ད་ང་གིས་ཨོ་ཌར་འབད་དོ་སྨོ་ལགས། ངེ་གི་ཨི་མེལ་བཙུགས་ཡི། ཕརསཊ་ནེམ་ང་གིས་བཙུགས་ཡི། ཨ་ནཱ་ལུ་སེ་ཀེནཌ་ནེམ་ང་གིས་བཙུགས་ཡི། ཕོན་ནམ་བར་ཀ་རེཀཊ་སྦེ་ང་བཅས་ནཱ་བྷུ་ཊ་ནིསི་གི་ཀོཌ་དང་གཅིག་ཁར་བཙུགས་གནང་ཞུ་ནི་ལགས། ད་ཨ་ནི་བཙུགས་ཚར་སྦེ་ད་ཨ་ནཱ་ལུ་ང་བཅས་ཀྱིས་ཨེ་ཌེསི་བཙུགས་ནི་ལགས། ཨེ་ཌེསི་ག་ར་བཙུགས་ཚར་སྦེ་ད་ཐིམ་ཕུག་འབད་བ་ཅིན་ཐིམ་ཕུག་བྷུ་ཊཱན། དེ་ལས་ཤོབ་ཀྱི་མིང་ཡང་ཤོབ་སྨོ་ལགས། དེ་ལས་ཁྱིམ་བིལ་ཌིང་ནམ་བར་བིལ་ཌིང་ནམ་བར་ཚུ་བཙུགས། སི་ཊི་ཐིམ་ཕུག་ཨ་ནི་སྦེ་སྦེ་ཨེཔ་ལའི་འབད་ཅི་ར་ཨེཔ་ལའི་འབད་ཅི་ར་ཨ་ནཱ་པེ་མེནཊ་གི་ནང་ལུ་ཐོན་འོང་ལགས། པེ་མེནཊ་གི་ནང་འོངམ་ད་ལུ་ནཱ་བུ་ཚུ་གིས་ཨ་ནི་འདི་BOB ཀཱཌ་འབད་རུང་བཏུབ། BNB གི་ཀཱཌ་འབད་རུང་བཏུབ་ལགས། BOB གི་ATM ཀཱཌ་ནང་ལས་པེ་མེནཊ་འབད་བཏུབ། དེ་ལས་དང་པ་ར་ཨ་ནཱ་ལུ་ནཱ་བུ་ཚུ་ག་ར་ཨ་ནཱ་བཙུགས་ཚར་སྦེ་ཀཱཌ་ནམ་བར་ཚུ་ག་ར་བཙུགས་ཡི། མིང་ཚུ་ག་ར་བཙུགས་ཡི། མནཐ་ག་ར་CVC ག་ར་བཙུགས་ཅི་ར་ཨ་ནཱ་ལུ་པི་ལེསི་ཨོ་ཌར་ཟེར་ཐོན་འོང་ལགས། ཨ་ནཱ་ལུ་འགྱོ་དགོ་ལགས། ད་ཨ་ནཱ་ལུ་ག་ར་ཌི་ཊེལ་བཙུགས་ཚར་ཅི་ར་ཨ་ནཱ་པི་ལེསི་ཨོ་ཌར་ཟེར་འགྱོ་དགོ་ལགས། ཨ་ནི་པི་ལེསི་ཨོ་ཌར་ནང་ལུ་རང་གིས་པི་ལེསི་ཨོ་ཌར་འབད་ཅི་ར་དེ་ལས་ཁོང་ལུ་ཨོ་ཌར་འགྱོ་འོང་ཟེར་ཞུ་ནི། ཏེ་ཨོ་ཌར་འགྱོཝ་ད་ལུ་ཁོང་ལུ་པེ་མེནཊ་གེཊ་ཝེ་འདི་ཀོ་ལོསི་རྐྱབ་བཞག་མས་པ་ལགས། BOB ར་BNB གི་པེ་མེནཊ་གི་གེཊ་ཝེ་ད་ཁོང་ལུ་པེ་མེནཊ་མི་འགྱོ་བས་ལགས། ཏེ་ཨ་ནི་གི་དེ་ལུ་ཝནསི་ཏེ་ཁོང་ལུ་ཕར་བེངཀ་ནང་འགྱོ་སྦེ་རི་ཀུ་ཨེསཊ་འབད་དགོ་པས་ལགས། ཨེ་བོབ་5000 ཨིན་ནི་དེ་གིས་ཁོང་གིས་པེ་མེནཊ་མི་བཏང་མས་པ་ལགས། ཕྱི་རྒྱལ་ཁབ་ཐརཌ་ཀན་ཊི་རི་ནང་ལས་ཕར། ཏེ་ཨ་ནི་དེ་ལུ་བེངཀ་ནང་འགྱོ་སྦེ་ང་གིས་པེ་མེནཊ་འདི་ཨོ་པན་འབད་ན་གེཊ་ཝེ་ང་སི་ཊར་ལིང་ཌི་ཝའིསི་ཅིག་ཨོ་ཌར་འབད་དོ། ཏེ་ཨ་ནི་གི་དེ་ལུ་པེ་མེནཊ་ནཱ་བ་ཚུ་གེཊ་ཝེ་འདི་ཨོ་པན་འབད་ན་ཟེར་སླབ་དགོ་པས་ལགས། ཏེ་ཁོང་གིས་བེངཀ་གིས་འབད་བྱིན་མས་ལགས། དེ་ལས་ཨ་ནི་འདི་པེ་མེནཊ་པི་ལེསི་འབདཝ་ཅིག་ར་ནཱ་བ་ཚུ་གི་མེལ་ནང་ལུ་ཐོན་འོང་ལགས། མེལ་ནང་ལུ་སི་ཊར་ལིང་ཨོ་ཌར་འབད་ཚར་ཡི་ཟེར་ཐོན་འོང་ལགས། དེ་ལས་ཨེམ་ཅིག་ཌི་རེསི་ཊེཀ་འབད་འོང་ཨ་ནི་བཟུམ་ཐོན་འོང་ལགས། ཏེ་ཁོང་གིས་ཤིཔ་མེནཊ་ཚུ་འབདཝ་ད་ཤིཔ་མེནཊ་འབད་ཡི་ཟེར་སླབ་སྦེ་མེལ་ནང་ལུ་ག་ར་ནོ་ཊིསི་ཅིག་འོང་ཞུ་ནི། ཏེ་ནཱ་བ་ཚུ་གིས་བལྟ་དགོ་ཟེར་ཞུ་ནི་ལགས། འདི་མེལ་ཨཔ་ཌེཊ་འབད་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་ལྟོ་ང་གིས་སི་ཊར་ལིང་ཨིན་ཊར་ནེཊ་གི་དེ་ལས་རྐྱངམ་ཅིག་སླབ་ཅི་མས་ལགས། ཏེ་ཨིན་ཊར་ནེཊ་གི་དེ་ལས་རྐྱངམ་ཅིག་སླབ་ཅི་ང་གིས། ཨ་ནི་ཨིན་ཊར་ནེཊ་གི་དེ་ལས་རྐྱངམ་ཅིག་སླབ་ཅི་ལགས། ཏེ་ཨ་ནི་མི་ནི་ཡང་ཡོད་ལགས། ཨ་ནི་70,000 ཨིན། ཨ་ནི་གི་དེ་ལས་ང་ནཱ་བ་ཚུ་ལུ་བི་ཌིའོ་སོ་སོ་ཅིག་བཟོ་སྦེ་བག་ཐོང་གེ་ལགས། Thank you guys for watching this video. Till then, bye bye. Like, subscribe, follow ཅིག་འབད་གནང་ཟེར་ཞུ་ནི་ལགས། ཨ་ནི་བཟུམ་ཨིན་ཊེ་རེསི་ཊིང་བི་ཌིའོ་པ་ལཱསི་ནོ་ལེཇ་ཨེ་བཱལ་བི་ཌིའོ་ཚུ་ནཱ་བ་ཚུ་གི་དོན་ལུ་ང་འབག་སྦེ་ར་སྡོད་འོང་ཟེར་ཞུ་ནི་ལགས། Regarding IoT, internet གི་ལགས། Technology.